འདི་འཕྲོ་མཐུད་དེ་ར་བག་ཆགས་བཞག་ནི་ཨིན་ཟེར་ཞུ་དོ་ལགས། བག་ཆགས་འདི་ག་གིས་སྦེ་བཞག་ནི་ཨིན་མོ་ཟེར་ཞུཝ་འདྲཝ་ཅིག་འབད་བ་ཅིན་པདྨ་དབྱངས་ཅན་དང་པདྨ་རྡོ་རྗེ་པདྨ་ཆ་གཅིག་གི་ཁ་ཐུག་ལས་སྦེ་ཞབས་ཁྲ་འདི་ག་ཅི་སྨོ་ཟེར་བ་ཅིན་རང་རྟེན་འབྲེལ་ཟེར་མི་འདི་ཕུལ་ནི་ནཱ་བྱོན་ཤིག་བཀའ་དྲིན་བསྐྱང་ཤིག། ཁྱེད་གཉིས་ཆ་ར་གི་ཁ་ཐུག་ལས་ཏེ་ད་རིས་ནཱ་ལས་ཁྱེད་ར་གཉིས་ཀྱི་འགྲན་བསྡུར་གྱི་ལས་རིམ་འདི་ག་ཅི་དེ་ཅིག་བག་ཆགས་བཞག་སྟེ་གི་སྦེ་མནོ་བསམ་ར་བཏང་མ་ཚུགས་པའི་སྐུ་ཅིག་ཞུ་ད་སྨ་རེ་ད་རིས། ལགས་སོ། ད་འབདན་པདྨ་གཉིས་སྐྱོན་སོབ་ར་སོབ་རྐྱབ་རྐྱབ་མེན་ན། ཨེ་ཧེ་ད་ཨེ་ཧེ་ཟེར་ག་ཅི་ཞུ་ནི་སྨོ་ཞུ་ཤིག། ག་ནི་ཞུ་ནི་མེད་ག། ལགས་སོ། ད་ནཱ་ལས་ཏེ་The Golden Voice བག་ཆགས་ཡོད་པའི་གི་ལས་རིམ་ནང་ལས་པདྨ་ཆ་གཅིག་གི་ཁ་ཐུག་ལས་ཏེ་རང་རྟེན་འབྲེལ་བཟང་མི་གི་ཉིནམ་ལུ་ཟེར་མི་གི་ཏེ་བག་ཆགས་ག་དེ་སྦེ་བཞག་ཚུགས་ཅི་ག་མ་ཚུགས་ག་དྲང་དཔོན་ཀརྨ་ཕུན་ཚོགས་ཀྱིས་གསུང་བཀའ་དྲིན་བསྐྱང་གནང་། ལགས་སོ། ཁྱེད་གཉིས་ཀྱིས་ཞབས་ཁྲ་གི་གདམ་ཁ་གནམ་མེད་ས་མེད་ལེགས་ཤོམ་སྦེ་རྐྱབ་གནང་། ལགས་སོ། ད་ལྟོ་ཚུན་ཚོད་ཀྱི་བར་ན་གི་བེསཊ་པར་ཕོར་མེནསི་འདི་ད་རིས་མཐོང་ཡི་ལགས་ང་གིས། ནཱ་གཉིས་ཀྱིས། ལགས་སོ། ག་དེ་སྦེ་ཨིན་ན་མ་ཤེས། ལགས་སོ། ཨ་ནི་འབདཝ་ད་པདྨ་དབྱངས་ཅན་གྱིས་ཞབས་ཁྲ་གནམ་མེད་ས་མེད་ད་རིས་སྐད་ཤུགས་སྦེ་ཨ་ཙི་ཅིག་ད་སེམས་ཀྱི་གཏིང་ལས་ར་ཐོན་དོ་བཟུམ་སྦེ་ཚོར་ཡི། ཁྱེད་ར་གི་སྐད་བདའ་ནི་འདི་ཧ་ལམ་ཅིག་ད་བརྒྱ་ཆ་ལས་འབདན་90་དེ་ཅིག་ར་མེདཔ་ཡར་སོང་། དེ་འབདཝ་ད་ལུ་ནི་མཇུག་ལུ་ང་བཅས་ནི་ཨིང་སྐད་ནང་ལས་འབད་བ་ཅིན་སཱས་ཊེན་ཟེར་སླབ་མས་པ། ཨ་ནི་བུང་ཨ་ཙི་ཅིག་བུང་གི་ཁྱད་པར་ཨིན། ཨ་ནི་དབུགས་ལེན་ཐངས་ལེན་ཐངས་ཞབས་ཁྲ་ནང་ལུ་ཡང་ང་བཅས་ནི་དུང་དང་རྒྱ་ལས་ཕུ་དོ་བཟུམ་སྦེ་དབུགས་ལེན་ཐངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཡོད་པ། ཨ་ནི་འདི་དབུགས་འདི་ཏེ་ང་བཅས་ཀྱིས་དུས་ཚོད་ཨ་ཙི་ཅིག་ག་ཅི་སྨོ་ད་སོ་སོ་ཅིག་ནང་ལུ་ལེན་འདྲཝ་ཅིག་འབད་བ་ཅིན་ཨ་ནི་ དབུགས་འདི་མཇུག་ལུ་ལྷོད་མི་ཚུགས། སྨོ་ཤིག། ང་བཅས་ཀྱི་ཨ་ནི་བི་རི་ཐིང་གི་ཊའི་མིང་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཞབས་ཁྲ་ནང་ལུ། ཏེ་ཨ་ནི་བཟུམ་སྦེ་ཁྱེད་གཉིས་ཆ་ར་ལུ་པོརོབ་ལེམ་ཨ་ནི་འདུག། ད་ལྟོ་ཁྱེད་གཉིས་ཆ་ར་ལུ་ཨ་ནི་འདུག། ད་ལྟོ་སྐྱོན་འདི་མཇུག་བསྡུཝ་ད་ལུ་ཨ་ཙི་ཅིག་ཟེར་ཆད་ཆད་ཚ་ཚ་སྦེ་འཐེན་ནི་སྨོ་ཤིག། ཁྱེད་གཉིས་ཆ་ར་ཚོར་ཚོར་འོང་ཨ་ནི་འདི། ཏེ་གཞན་མི་འདི་སྐད་ཀྱི་ཤུགས་ཚད་དང་སྙན་ཁུང་དང་དེ་ལས་ག་ར་ལེགས་ཤོམ་སྦེ་འཐེན་གནང་སྟེ་ད་རེས་བཏུབ་པ་ལགས། དེ་འབདཝ་ད་ཨ་ཙི་ཅིག་སྤྱན་འབུལ་ཞུ་ཐངས་འདི་སྤྱན་འབུལ་ཞུ་ཐངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ད་ཅི་ནཱ་སུ་ནིལ་ལུ་ང་བཅས་ཀྱིས་སླབ་དོ་བཟུམ་སྦེ་ཨ་ནི་བཟུམ་སྦེ་ཏེ་ག་ཅི་ལོ་སྤྱན་འབུལ་ཞུ་ཐངས་འདི་ག་བཟུམ་ཅིག་ཤེས་པས་སྨོ། ནཱ་ལོགས་ལུ་སྦེ་མེན་པར་ཏེ་ད་ལྟོ་ནཱ་རོ་མེན་ཊིག་སོང་འཐེན་མས་སྨོ། ཨ་ནི་འབདཝ་ད་ཨ་ཙི་ཅིག་བ་ག་བཟུམ་ཅིག་ཤེས་པས། ཨ་ནི་སྦེ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ང་ར་གི་ཁ་ཐུག་ལས་འབད་བ་ཅིན་ཁྱེད་ར་གི་ཚོགས་རྒྱན་ལུ་ཡང་གནམ་མེད་ས་མེད་ཕན་ཐོགས། དེ་ལས་དེ་བཟུམ་སྦེ་ཁྱེད་ར་གིས་ད་ག་ཅི་ལོ་རྣམ་འགྱུར་ཅིག་བསྟན་ཏེ་འབདཝ་ད་ཏེ་ཧེང་སྐལ་ར་ཏེ་ལེགས་ཤོམ་སྦེ་འཐེན་ཚུགས་ཞབས་ཁྲ་འདི། ཨ་ནི་འབདཝ་ད་ཨ་ནི་ཚུ་ཐུགས་ཁར་བསྣམས་གནང་བཏུབ་པ་ལགས། སྐུ་ཕུད་ཀྱི། ལགས་སོ་ལགས། ད་རེས་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་བེསཊ་པར་ཕོར་མེནསི་འདི་ལུ་སྐུགས་འདི་འབད་བ་ཅིན་སྐུགས་དང་པ་ག་ལུ་ཨིན་ན་ལགས། གཉིས་ཆ་ར་འདྲན་འདྲ་ཨིན་ལགས། 9.5 9.5། པ། ཨིན་པས། ཚག་ལྔ་གི།